ཇི་འོ་ནི་གོ་ཆོད་ལ་ཀམ། ལྗང་ཡིག་པེ་མ་ལ་ན་ལོ་ཀ་སོང་ཡིག་པེ་མ་ལ་པུ་ར་ང་པུས་ཀིན་རུ་ཐོང་ཆ་ན་ལ། ཧ་ནི་ལ་དང་ནི་ལ་ལ། ང་བ་ཀི་ཤོ་རི་གཙང་མ་ནང་ག་ཤོ་མ་ཆོ་ལ་དང་མེ་ལ། ཧ་ནི་ལ་དང་ནི་རི་གཙང་མ་ཁེ་པུ་ཤོ་སྡུག་བསྔལ་ག་ན་བ་ཤར་བེ་དང་མེ་ལ། རི་ཧབ་ཏུར་བཙོག་པ་ཆོ་ཐོར་ཨོ་ན་ནང་ག་ང་བ་ཆོ་ལེ་དང་ལ། ཧ་ནི་ཨེ་ལ། ནེ་འོ་དོ། རི་བཙོག་པ་ཁེ་པུ་ཤོ་བདེ་བ་ག་ན་བ་ཤར་བེ་དང་ལ། ཨོ་ན་པུས་ཀིན་ན་ཉ་ཨའི་ཏེན་སོང་བ་བ་ཀི། ཕན་ཐོགས་པེ་ག་ཆས། ཕན་ཐོགས་པེ་ག་ཆེ། ཕན་ཐོགས་པེ་ག་བསླབ་བྱ་ད་བུ་ཡེང་ནི་ལ། སོང་པུ་ར་ཀི་རང་ཨུ་ཐུ་ཁེ་པུ་སྐྱོན་ག་ན་བ་ཤར་ན་མེ་ལ། སྐྱོན་ད་བུ་ཐོང་ནི་ཞུ་ཁན་མང་པོ་ལ་མེ་ལ། ནི་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་འོ་ནུ་བ་ཐུང་ཀེ་དང་ནི་ཆས་ཁེ་པུ་ངི་ནང་ཁུ་ལེ་མོ་ཆས་བཙོག་པ་བ་ཕི་ནི་ལ་གནམ་མེད་ས་མེད་ན་བ་ཁེ་པུ་སྐྱིད་པོ་ག་ན་བ་ཤར་ནི་ཨ་ནི་ཞུ་ཁན་མང་པོ་ལ་མེ། འོ་ནི་ཨ་ལ་ཨེ་པུ་ར་ང་པུས་ཀིན་མང་གྱོ་ལམ་ལ། ཐུགས་བསམ་བཞེས་དགོ་ཅི་ལ། ཅི་ད་ང་པུས་ཀིན་ཐོང་ཆ་ན་ལ།